སྦེ་གསུང་གྲོས་མ་གནང་བའི་ཉིནམ་དོགས་སེལ་དག་པ་ཅིག་ཞུ་དགོཔ་ཅིག་འདུག་ཟེར་ཞུ་ནི། དང་པ་འབདཝ་ད་ལུ་ད་ཅི་བསྟན་རྒྱས་བློན་པོ་གིས་ནཱ་ལུ་ཞུ་གནང་དོ་བཟུམ་སྦེ་ང་བཅས་རྒྱལ་ཁབ་ལུ་ཉེས་པ་དང་ཏེ་དཀའ་ངལ་འདི་ག་ནི་ཡང་མིན་འདུག། ཆིངས་ཡིག་གི་འཐུས་མི་སྦེ་ཟེརཝ་ད་ལུ། དེ་འབདཝ་ད་ལུ་ད་ལྟོ་ང་བཅས་ཀྱི་རྒྱལ་ཡོངས་ཀྱི་དབྱེ་དཔྱད་ཁེ་ཕན་གྱི་དབྱེ་དཔྱད་National Interest Analysis ཏེ་བསྟན་རྒྱས་ལྷན་ཁག་ལས་བསྟན་རྒྱས་ལྷན་ཁག་གིས་ང་བཅས་ལུ་གནང་མི་གི་ལྟར་འབད་བ་ཅིན་ང་བཅས་ལུ་ཁེ་ཕན་འདི་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་དཔྱེ་འབད་བ་ཅིན་ཏེ་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་ལུ་ཏེ་ཉིན་འབྲེལ་གྱི་གློག་ཤུགས་ཧ་ལམ་12,000 དེ་ཅིག་གི་མེ་ག་ཝཊ་ང་བཅས་ཀྱིས་བཟོ་ཚུགས་པའི་གི་ཏེ་འོས་འབབ་འདུག་ཟེར་ཞུ་ནི། དེ་འབདཝ་ད་ལུ་ངེ་གི་དོགས་སེལ་འདི་དྲི་བ་འབད་རུང་དོགས་སེལ་འབད་རུང་ཞུ་དགོཔ་འདི་ད་ལྟོ་ཚུན་ཚོད་ང་བཅས་རྒྱལ་ཁབ་ནང་ལུ་ག་དེམ་ཅིག་ཡོད་ག། ག་དེ་ཕྱག་ལཱ་གནངམ་ད་ལུ་སྟབས་བདེཝ་མ་བདེཝ་ག་དེ་སྦེ་འདུག་ག། ཏེ་དཔྱེ་འབད་བ་ཅིན་ཏེ་ལ་ལུ་གཡུས་ཁ་ལས་ཕར་ཏེ་ང་བཅས་ཀྱི་མི་སེར་གྱིས་གནམ་མེད་ས་མེད་དོ་སྣང་མ་བསྐྱེད་པའི་གི་ལོ་རྒྱུས་ཡང་འདུག་ཟེར་ཞུ་ནི། དཔྱེ་འབད་བ་ཅིན་ཨ་ནི་ཉིན་འབྲེལ་གྱི་ཏེ་ཅ་ཆས་ཉིན་འབྲེལ་གྱི་ཏེ་འཕྲུལ་རིག་ཚུ་བཙུགསཔ་ད་ལུ་ཏེ་ཉེ་འདབས་ལུ་ཡོད་མི་གི་ཆུ་སྐམ་འགྱོ་བས་ཟེར་ཏེ་ས་མེདཔ་འགྱོ་བས་ཟེར་ཨ་ནི་གི་མི་སེར་གྱིས་སྣེ་ལེན་མ་འབད་གི་མེད་པའི་གི་ལོ་རྒྱུས་ཡང་འདུག་ཟེར་ཞུ་ནི། ད་ང་བཅས་ཀྱི་ནཱ་ཚོགས་ཁང་ནང་ལུ་ཆིངས་ཡིག་གི་འཐུས་མི་སྦེ་གཟིགས་ཏེ་ང་བཅས་མི་སེར་གྱིས་སྣེ་ལེན་མེད་པ་ཅིན་ཏེ་ང་བཅས་ཀྱི་ཁེ་ཕན་ཡང་ཁེ་ཕན་ལུ་ཡང་ག་དེ་སྦེ་ཐོ་ཕོག་འོང་ག་ཟེར་ང་ར་གི་དོགས་པ་ཅིག་ཡང་ཡོད་ཟེར་ཞུ་ནི། ད་ང་བཅས་ར་རྩ་ཚན་སྦེ་གསུང་གྲོས་མ་གནང་བའི་ཉིནམ་ཏེ་ང་བཅས་ར་བསྟན་རྒྱས་བློན་པོ་གི་ཁ་ཐུག་ལས་ང་བཅས་ལུ་ཏེ་མི་སེར་གྱིས་དོ་སྣང་ག་དེ་སྦེ་བསྐྱེདཔ་མས་ག། ཏེ་ང་བཅས་ལུ་མི་སེར་ལུ་གོ་བ་བརྡ་སྤྲོད་སྤྲོད་དགོཔ་ག་ཅི་ར་འདུག་ག། ཏེ་ང་བཅས་ལུ་གསུང་གནང་པ་ཅིན་ང་བཅས་ཀྱིས་དང་པ་འདི་འབདཝ་ད་ལུ་ཆིངས་ཡིག་ནང་ལུ་གསུང་གྲོས་གནངམ་ད་ལུ་སྟབས་བདེ་ནི་མས། གཉིས་པ་འབདཝ་ད་ལུ་ང་བཅས་འདེམས་ཁོངས་ནང་ལས་ཕར་ལྟ་སྐོར་འགྱོཝ་ད་ལུ་ཏེ་མི་སེར་ལུ་གོ་བ་བརྡ་སྤྲོད་སྤྲོད་ནི་ལུ་ཡང་ཕན་ཐོགས་ནི་མས་ཟེར་ཞུ་ནི། བཀའ་དྲིན་ཆེ་ལགས།